དུས་གསུམ་སངས་རྒྱས་ཐམས་ཅད་ཀྱི། ངོ་བོ་དེ་དག་དཀྱིལ་འཁོར་རྒྱ་མཚོའི་ཁྱབ་བདག་བཀའ་དྲིན་མཚུངས་པ་མེད། རྗེ་བཙུན་དཔལ་མགོན་བླ་མ་དམ་པའི་ཞབས་ལ་ཕྱག་འཚལ་ཞིང་སྐྱབས་སུ་མཆིའོ། བྱིན་གྱིས་བརླབ་པར་མཛད་དུ་གསོལ། དཔལ་ལྡན་རྩ་བའི་བླ་མ་རིན་པོ་ཆེ། བདག་གི་སྙིང་གར་པདྨའི་ཟེའུ་འབྲུ་ལ། འབྲལ་བ་མེད་པར་རྟག་པར་བཞུགས་ནས། སྐུ་གསུང་ཐུགས་ཀྱི་བྱིན་གྱིས་བརླབ་ཏུ་གསོལ། རྒྱལ་བ་མཁྱེན་པའི་ཆུ་གཏེར་གྱིས་བསྐྲུན་པའི། སྙིང་རྗེ་རྣམ་དཀར་ཀུན་ཏུ་བཟང་པོའི། ཀུན་ཏུ་འཕྲོ་བའི་ཉི་མ་འཇམ་པའི་དབྱངས། སྙིང་གི་མུན་པའི་གཤེད་མ་དེར་ཕྱག་འཚལ། གང་ཞིག་གསེར་མཆོག་རང་བཞིན་རི་རབ་ལ། གནས་མནྡ་ར་མདངས་མཐར་བྱེད་གནོད་སྦྱིན་དང་། ལིང་ག་ནོར་བུའི་འོད་ཀྱིས་མུན་པ་སེལ་མཛད་ས་འོག་གནས་པའི་ཀླུ་རྣམས་གང་ཡིན་དང་། གངས་ཅན་རི་ནི་དཔལ་གྱི་རོལ་ཆེན་རབ་ཏུ་དགའ་བའི་རིག་པ་འཛིན་པ་གང་ཡིན་པ། དེ་དག་ཐམས་ཅད་ཐར་པ་དམ་པའི་སྒོར་གྱུར་འགྲོ་བའི་གསུང་ཉིད་ཕྱིར་ནི་འདིར་གཤེགས་ཤིག། ལྷ་དང་ལྷ་མིན་མིའམ་ཅིའི་དབང་པོ་དང་། བརྒྱ་བྱིན་ལ་སོགས་ཆོས་ཀྱི་མཆོག་ལ་བྱ་བ་བྱེད་པ་རྣམས། སངས་རྒྱས་གསུང་རབ་རབ་ཏུ་ཞི་ཞིང་བདེ་བའི་རྒྱུར་གྱུར་པ། འདི་དག་ཞི་བྱེད་དམ་པའི་ཆོས་ཉིད་ཕྱིར་ནི་འདིར་གཤེགས་ཤིག། གང་དག་ཕྱོགས་བཅུ་སྟོང་གི་འཇིག་རྟེན་ན། བདེ་གཤེགས་སློབ་མར་གྱུར་པ་གང་སུ་དག། དེང་འདིར་སྟོན་པ་ཆོས་ཀྱི་ཆར་འབེབས་ཀྱིས། གསན་པར་འདོད་པ་ཐམས་ཅད་འདིར་གཤེགས། ཚེ་རབས་ཐོག་མ་མེད་པ་ལས་འགྲོ་བ་རིགས་དྲུག་གི་ལུས་རྟེན་སེམས་ཅན་ཐམས་ཅད་ཀྱི་ལུས་ལུ་འདི་མ་བླངས་བྱ་བ་ཅིག་རྩ་ལས་ར་མེད། འདི་བླངས་པའི་སྐབས་སུ་ཐམས་ཅད་རང་གི་ཕ་མ་མ་བྱས་པ་གཅིག་ཀྱང་མེད། སེམས་ཅན་གཅིག་གི་ལུས་རྟེན་བླངས་པའི་དབང་དུ་འབད་ས་ཅིག་རུང་འདིའི་སྐབས་སུ་སེམས་ཅན་གཅིག་གི་ཕ་མ་འབད་བའི་གྲངས་ས་ཆེན་པོ་འདི་ཐམས་ཅད་རྒྱ་ཤུག་གི་ཚི་གུ་ཙམ་གྱི་རིལ་བུ་དྲིལ་ཏེ་གི་གྱངས་ཁ་རྐྱབ་འགྱོ་ཅིག་འབད་ས་ཅིན་ས་ཆེན་པོའི་རིལ་བུ་འདི་རྫོགས་སོ་རུང་སེམས་ཅན་གཅིག་གིས་རང་གི་ཕ་མ་འབད་བའི་གི་གྱངས་ཁ་འདི་རྫོགས་མི་ཚུགས་ཟེར་གསུངས་འདུག། སེམས་ཅན་ཐམས་ཅད་འཁོར་བ་ལུ་འཁྱམས་སྡུག་བསྔལ་གྱིས་མྱོང་བཞིན་དུ་བཀོ་བཞག་པ་མི་བཏུབ། ཏེ་འདི་ཐམས་ཅད་རྣམ་གྲོལ་གཏན་གྱི་བདེ་བ་རྫོགས་པའི་བྱང་ཆུབ་ཀྱི་ས་ལུ་བཀོད་དགོ། ད་སེམས་ཅན་འདི་ཚུ་ལུ་དྲིན་ལན་འཇལ་བར་བྱེད་པ་ལུ་ད་ལྟོ་ང་བཅས་ར་གིས་རང་སངས་རྒྱས་ཐོབ་སྟེ་གིས་ཏེ་དྲིན་ལན་འཇལ་ནི་མ་གཏོགས་ད་ལྟོ་གནས་སྐབས་ཀྱི་ང་བཅས་ར་གིས་ཟས་བྱིན་གོ་ལ་བྱིན་ཏེ་གིས་ཏེ་འདི་གིས་དྲིན་ལན་འཇལ་ཚུགས་པའི་གི་ཏེ་དུས་སྐབས་རྩ་ལས་ར་མེད། ད་ལྟོ་ང་བཅས་ར་གིས་སྨན་ཁང་རེ་བཙུགས་འདི་ནང་ལུ་ཏེ་བཞེས་སྒོ་རེ་བྱིན་འབད་བ་ཅིན་ད་ལྟོ་ང་བཅས་སེམས་ཅན་གྱངས་ཁ་ཉུང་དྲགས་བརྒྱ་རེ་སྟོང་རེ་ག་དེ་ཅིག་ཡར་མཐོ་རུང་ཁྲི་འབུམ་ཨ་ནེམ་ཅིག་ལས་ལྷགཔ་ཅིག་ལུ་མ་གཏོགས་འབད་མི་ཚུགས། ཏེ་ཡར་ཉིནམ་གཅིག་གཉིས་ཡར་མཐོ་བ་ཅིན་ཟླཝ་གཅིག་གཉིས་ཏེ་ག་ལས་ཡར་མཐོ་རུང་ལོ་ཏེ་30 40 མི་ཚེ་གཅིག་ཨ་ནེམ་ཅིག་གི་རིང་ལས་ཡར་གི་ཏེ་ཕན་བཏགས་ཚུགས་པའི་གི་དུས་སྐབས་རྩ་ལས་ར་མེདཔ་ཨིན། འདི་ཡང་རང་གནམ་མེད་ས་མེད་འབྱོར་པ་དང་ལྡན་པ་འབྱོར་པ་སྦོམ་ཡོད་མི་གིས་མ་གཏོགས་འབྱོར་པ་མེད་མི་གིས་ཏེ་ལས་ཆུང་ཀུ་ཙམ་ཅིག་ཕན་ཐོགས་མི་ཚུགས། རང་གི་ཚེ་རབས་ཕྱི་མ་ལུ་ད་རུང་མི་ལུས་རིན་པོ་ཆེ་ཐོབ་སྟེ་འཕྲོ་མཐུད་དེ་གིས་ཡར་རབ་འགྱོ་ཚུགས་པའི་གི་འདི་ཡོད་པ་ཅིན་སླབ་དགོཔ་མིན་འདུག། ཏེ་ཚེ་ཕྱི་མ་ག་ཏེ་སྐྱེ་ན་གདེང་མེདཔ་འགྱོ་ཅིག་འབད་ས་ཅིན་ད་ལྟོ་ཐོབ་མི་འདི་སྙིང་པོ་ལེན་མ་ཚུགས། འདི་ལས་ཤི་སོང་པ་ཅིན་ཡང་ན་དུད་འགྲོ་གི་ལུས་དང་ཡང་ན་ཡི་དྭགས་ཀྱི་ལུས་ཡང་ན་ངན་དམྱལ་བ་ལུས་གཞན་ཅིག་ལུ་སྐྱེ་ཆོག་འགྱོ་ཅིག་འབད་ས་ཅིན་འདི་ནང་ལུ་སྡིག་པ་མ་གཏོགས་དགེ་བ་སྒྲུབ་པའི་ཐབས་རྩ་ལས་ར་མེད། སྡིག་པ་སྒྲུབ་པ་ཅིན་ད་རུང་ཧེང་སྐལ་མར་འགྱོ། ཏེ་ཨ་ནཱ་ལས་དུས་ནམ་ཅིག་ཡང་མི་ལུས་རིན་པོ་ཆེ་དེ་ཐོབ་མི་ཚུགས་པར་མི་ལུས་རིན་པོ་ཆེ་མ་ཐོབ་ཀྱི་བར་དུ་ཏེ་བསོད་ནམས་བསགས་པའི་ཐབས་དང་ཆོས་སྒྲུབ་པའི་ཐབས་མེད་ནི་འདི་གིས་ཏེ་རྒྱ་མཚོ་ཆེན་པོ་ནང་ན་ལུ་རྡོ་གཅིག་བཀོ་ད་པ་ཅིན་འདི་གཏིང་ནང་ལས་སོ་ནམ་ཡང་ཐོན་མ་ཚུགས་དོ་བཟུམ་ཅིག་འགྱོ་ནི་ཨིན་པས་མནོ། ཨ་ནི་ལུ་ཧིང་སོ་བ་སོ་འཐབ་སྟེ་ད་ཕྱི་མ་འདི་བཟུམ་མི་འགྱོ་ནི་ཅིག། ད་རེས་འདི་ནང་ལུ་ཏེ་སྙིང་པོ་ལེན་མ་ཚུགས་ས་ཅིག་རུང་སྐྱེ་བ་ཕྱི་མ་འདི་ངན་སོང་ལུ་ཏེ་མ་ལྷུང་པར་དེ་གི་འཕྲོ་མཐུད་དེ་འབད་ནི་ཡོད་པའི་ཐབས་ཤེས་ཅིག་འབད་དགོ་མནོ། ཨ་ནི་དེ་ཤེས་ཚུགསཔ་ཅིག་དགོཔ་ཨིན། འཆི་བ་མི་རྟག་པ་བཤད་པའི་སྐབས་སུ་ལ། སྲིད་གསུམ་མི་རྟག་སྟོན་ཀའི་སྤྲིན་དང་འདྲ། འགྲོ་བའི་སྐྱེ་འཆི་གར་ལ་ལྟ་དང་མཚུངས། འགྲོ་བའི་ཚེ་འགྲོ་ནམ་མཁའི་གློག་འདྲ་སྟེ། རི་གཟར་འབབ་ཆུ་ལྟ་བུར་མྱུར་མགྱོགས་འགྲོ་ཟེར། ས་བླ་ལྷ་ཡི་སྲིད་པ། ས་སྟེང་མི་ཡི་སྲིད་པ། ས་འོག་ཀླུ་ཡི་སྲིད་པ། སྲིད་པ་གསུམ་པོ་འདི་དག་ཐམས་ཅད་ཀྱང་ད་མི་རྟག་པའི་རང་བཞིན་ཨིན་ཟེར། མི་རྟག་པའི་རང་བཞིན་དཔེ་བཞག་པ་ཅིན་སྟོན་ཀའི་ནམ་མཁའ་ལུ་སྤྲིན་ཨ་ཙི་རེ་འཁོར་བ་ཅིན་སྤྲིན་དེ་ག་ར་ཏེ་རླུང་གིས་གཏོར་བཏང་སྟེ་གིས་སྤྲིན་དེ་ཡང་ནམ་མཁའ་ལུ་བརྟན་ཏོག་ཏོ་སྦེ་རྩ་ལས་ར་སྡོད་མི་ཚུགས་ཟེར། དཔེ་འདི་དང་འདྲ་བ་སྦེ་ང་བཅས་ར་གི་དེ་ལས་འགྲོ་བ་སེམས་ཅན་ཐམས་ཅད་ཀྱི་སྐྱེ་བ་དང་འཆི་བ་འདི་ཚུ་ཐམས་ཅད་མི་རྟག་པའི་རང་བཞིན། ལོ་མི་ཚེ་འདི་དེ་ལས་ལོ་གཅིག་སོང་གཉིས་སོང་སྟེ་གིས་ཟད། ལོ་འདི་ཟླཝ་གཅིག་སོང་གཉིས་སོང་སྟེ་གིས་ཟད། ཟླཝ་འདི་ཡང་ཞག་གཅིག་སོང་གཉིས་སོང་སྟེ་གིས་ཟད། ཞག་འདི་ཡང་ཆུ་ཚོད་གཅིག་སོང་གཉིས་སོང་སྟེ་གིས་ཟད། ཆུ་ཚོད་འདི་ཡང་ནང་ན་ལས་ཏེ་མེ་ན་གཅིག་སོང་གཉིས་སོང་དེ་གིས་ཟེར། ཏེ་མེ་ན་འདི་ཡང་ནང་ན་གི་སེ་ཀེན་གཅིག་གཉིས་སྦེ་སོང་ཟེར། ཏེ་སེ་ཀེན་འདི་ཡང་ད་ལྟོ་ང་བཅས་ར་མིག་གིས་མ་མཐོང་པམ་དེ་ལས་སྐད་ཅིག་མ་ཟེར། སྐད་ཅིག་མ་དེ་ཐ་ན་ང་བཅས་ར་གི་སེ་གོལ་གཅིག་གཏོགས་པའི་གི་སེ་ཀྲུམ་གཅིག་གཏོགས་པའི་གི་ཡུན་ལུ་ཡང་དེ་ལས་སྐད་ཅིག་མ་64དེ་ར་ཨ་ནི་སྦེ་འགྱོ་ནི་ཡོདཔ་ཨིན། དཔེ་བཞག་པ་ཅིན་ད་ང་བཅས་ར་གར་འཆམ་འཆམ་རྐྱབ་མི་གི་ལག་པའི་པད་སྐོར་རྐང་པའི་སྟངས་སྟབས་འདི་ཚུ་འགྱུཝ་ད་དེ་ལས་ཡུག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 ་སྦེ་སྐད་ཅིག་ཙམ་ཡང་མི་གནས་པར་དེ་ལས་ཕར་འགག་འགྱོ་དོ་བཟུམ། དཔེར་ན་ནམ་མཁའི་མཐོངས་སུ་གློག་འཁྱུག་པའི་སྐབས་སུ་གློག་འདི་ཕར་ཐོན་དོ་མ་ཚུགས་འཇིག་འགྱོ། ཨ་ནི་དེ་བཟུམ་སྦེ་ཚེ་འདི་ཚུ་ག་ར་ཨ་ནི་སྦེ་འགྱོཝ་ཨིན་ཟེར། དེ་ལས་ཐ་ན་རི་གཟར་གྱི་འབབ་ཆུ་ཡང་རི་གཟར་ད་བྱག་གུ་ལས་མར་ཆུ་ཅིག་འབབ་འོངམ་འདྲཝ་ཅིག་འབད་ས་ཅིན་ཆུ་འདི་ཐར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 ་འབབ་འོང་པའི་སྐབས་སུ་ཆུ་འདི་ད་ཅི་འབབ་མི་འདི་སྐད་ཅིག་མ་ཡུད་ཙམ་ཅིག་ཡང་མི་སྡོད་པར་མར་ལས་མར་ཐོན་ཡར་འོང་། ཐོན་ས་ཅིག་རུང་ཁོ་རིགས་འདྲ་བ་ཅོག་ར་འཐདཔ་འབད་ནི་འདི་གིས་ཏེ་ཁ་ཙ་ཡོད་མི་ད་རིས་ཡོད་མི་ན་ཧིང་ཡོད་མི་ཅོག་ར་འཐདཔ་སྦེ་མཐོང་སྟེ་སྦེ་དཔེ་འདི་དང་འདྲཝ་སྦེ་ད་ལྟོ་ང་བཅས་ར་གི་དངོས་པོ་ཚུ་ཡང་ག་ར་སྐད་ཅིག་མ་འདི་གིས་རིམ་པ་བཞིན་དུ་འགག་སྟེ་གི་གཏུབ་སྟེ་གི་རི་གཟར་གྱི་འབབ་ཆུ་བཟུམ་སྦེ་འགྱོཝ་ཨིན། ད་ལྟོ་ང་བཅས་ར་འདྲ་བ་གཞན་འབྱུང་གི་འཁྲུལ་རྒྱུ་ལས་དེ་གིས་དེ་སྦེ་ཡོདཔ་མཐོང་པ་མ་གཏོགས་དོན་དུ་སྐད་ཅིག་ཙམ་ཡང་མི་གནས་ཟེར། ཐམས་ཅད་མི་རྟག་པ་འདི་ལྟ་བུ་འོང་དགོ་མི་འདི་ཡང་ཏེ་འདུས་བྱས་འབད་ནི་འདི་གིས་ཀྱེ་མ་འདུས་བྱས་རྣམས་མི་རྟག། སྐྱེ་ཞིང་འཇིག་པའི་ཆོས་ཅན་ཡིན་ཟེར། ཨ་ནི་ཤོ་ལོ་ཀ་ཕྱེད་ཀ་གཅིག་གི་དོན་ལུ་རྫོགས་པའི་སངས་རྒྱས་ཀྱིས་སྐུ་སྲོག་བློས་བཏང་སྟེ་གི་སྒྲུབ་སྒྲུབ་པའི་གི་ཚིག་ཅིག་ཨིན། སངས་རྒྱས་ཀྱི་བསྟན་པ་མེད་པའི་གནས་སྐབས་ལུ་བྱང་ཆུབ་སེམས་དཔའ་རྒྱལ་པོའི་སྐྱེ་བ་བཞེས་ཏེ་གི་ཤིན་ཏུ་ནས་ཀྱང་ཆོས་ཉན་པ་ལུ་སྙིང་ཐག་པ་ལས་སེམས་གདུང་སྟེ་གི་ཆོས་འཚོལ་བའི་སྐབས་སུ་ཀྱེ་མ་འདུས་བྱས་རྣམས་མི་རྟག་ཟེར་བའི་གི་ཚིགས་བཅད་ཅིག་གོ། ཆོས་བཤད་མི་དེ་ག་ཨིན་ན་མནོ་བལྟཝ་ད་ག་ཡང་མེད་པར་དེ་ནང་གནོད་སྦྱིན་གྱི་གཟུགས་ཅིག་མཐོང་། གནོད་སྦྱིན་དེ་སྔོན་ལྷ་ལས་ཆོས་ཐོས་པ་སངས་རྒྱས་མཐོང་བའི་གི་ལྷ་བཟུམ་ཅིག་ལས་ཐོས་ཐོསཔ་འོང་ནི་མས་མནོ། ད་འདི་གི་འཕྲོ་དེ་གསུངས་ཤིག་ཟེརཝ་ད་གནོད་སྦྱིན་འདི་གིས་ད་ང་ལྟོཝ་བཀྱེས་ཏེ་གི་ཆོས་བཤད་མི་ཚུགས་པས། ཏེ་ཤ་ཚ་དུམ་ཁྲག་ཚ་དུམ་དགོ་པས། སེམས་ཅན་སྲོག་གཅོད་པ་ཅིན་མི་བཏུབ། ད་ཨ་ནི་ཏེ་རྒྱལ་པོ་རང་གི་སྐུ་གཟུགས་ཁ་ལས་དེ་ལས་གནོད་སྦྱིན་ལུ་ཏེ་ཤ་ཟ་བཅུག་སྟེ་གི་ཏེ་སྐུ་སྲོག་བློས་བཏང་སྟེ་གི་ཏེ་སྒྲུབ་སྒྲུབ་པའི་གི་ཚིག་ཨིན། ང་བཅས་ར་གིས་ཏེ་མི་རྟག་པ་ཨིན་ལོ་ཟེར་ད་འདི་ཁུངས་ག་ནི་ཡང་མེདཔ་ཅིག་མཐོང་སྟེ་སྦེ་དང་པོར་དུ་ཆོས་ལ་བསྐུལ་ནི་དང་བརྩོན་འགྲུས་བརྩམ་ནི་དང་དེ་ལས་མི་རྟག་པ་ལུ་བརྟེན་ཏེ་སྡུག་བསྔལ་བ་དང་སྟོང་པ་དང་བདག་མེད་པ་དང་ཏེ་མཐར་ཐུག་མྱ་ངན་ལས་འདས་པའི་གི་གོ་འཕང་ལུ་རིམ་གྱིས་ཏེ་སོང་ཞིནམ་ཐབས་ཤེས་དགོས་པ་ཁྱད་པར་ཅན་བསམ་གྱིས་མི་ཁྱབ་པ་ཅིག་ཡོད་པ་ལས་བརྟེན་ཏེ་གི་ཏེ་ང་བཅས་ལུ་ཚང་མས་གལ་ཆེན་པོ་དེ་ལུ་རྒྱུ་འདི་ཨ་ཙི་ཅིག་ཕར་རེ་རེ་བཞིན་དུ་རྒྱས་རྒྱས་བཤད་པ་ཅིན་ཏེ་མ་པ་དཔེ་ཆ་ཚུ་ནང་ལས་ས་བཅད་རྣམ་པ་བདུན་སྦེ་བཤད་ནི་ཡོད། ས་བཅད་རྣམ་པ་ལྔ་སྦེ་བཤད་ནི་ཡོད། ས་བཅད་རྣམ་པ་བཞི་སྦེ་བཤད་ནི་ཡོད། འདི་སྣོད་ཀྱི་འཇིག་རྟེན་བཅུད་ཀྱི་སེམས་ཅན་དམ་པའི་སྐྱེས་བུ་དཔེ་དོན་སྣ་ཚོགས་ཟེར་ཕར་བཞག་ནི་ཡང་ཡོད། དེ་ཡང་མ་ཡིན་པ་དང་པོ་འཆི་བའི་རྒྱུ་མཚན་ཅིས་ཀྱང་མི་གཏོང་བར་འཆི་བ། འཆི་བ་ལུ་དེ་ལས་ཕན་པའི་ཐབས་ལ་སོགས་པ་ཨ་ནི་སྦེ་ས་བཅད་རྣམ་པར་བཞག་ཚུལ་མ་འདྲ་བ་ལེ་ཤ་ཡོད། གཙོ་བོ་དཔེ་ཆ་གི་གོ་རིམ་དང་ལུང་དང་རིགས་པ་ལ་སོགས་པའི་གི་ད་རྣམ་གཞག་མེད་པ་གཙོ་བོ་རང་ད་ཁྱེད་ར་ཕལ་པ་འཇིག་རྟེན་པ་ཚུ་གིས་ཉན་མི་ཚུ་ལུ་གོ་ག་བདེཝ་ཁྱེད་ཀྱི་ལུ་ཕན་ཐབས་ཀྱི་གོ་བདེ་བ་ཙམ་ཅིག་གཙོ་བོར་བཟུང་སྟེ་ད་གི་ད་ལྟོ་ང་བཤད་བཞག་ནི་ཨིན། དང་པ་ར་ང་བཅས་ར་གི་འགྲོ་བ་མི་ཡི་ཚེ་སྲོག་འདི་ཚུ་མི་རྟག་པ་ཨིན། ང་བཅས་ར་གི་ད་ལྟོ་ཕྱི་གི་ས་རྡོ་འདི་ཚུ་འགྱུར་བ་མེད། འདི་ཚུ་ས་ཁྲ་ཀོ་ཁྲ་རྟག་པ་བརྟན་པ་ཨིན་ཟེར་རྩིས་སྡོད་པས། འདི་ཚུ་རྟག་པ་བརྟན་པ་རྩ་ལས་ར་མེན། འདི་ཚུ་རྟག་པ་བརྟན་པ་མེན་དགོ་མི་འདི་དང་པ་ཕྱི་སྣོད་ཀྱི་འཇིག་རྟེན་ཟེར། སྣོད་ཀྱི་འཇིག་རྟེན་འདི་ཆགས་པའི་སྐབས་སུ་མར་ལས་འབྱུང་བ་རླུང་གི་དཀྱིལ་འཁོར་ཆུ་ཡི་དཀྱིལ་འཁོར་ས་ཡི་དཀྱིལ་འཁོར་དབང་ཆེན་གསེར་གྱི་ས་གཞི། དབུས་ཀྱི་རིའི་རྒྱལ་པོ་རི་རབ། གླིང་བཞི་གླིང་ཕྲན་བརྒྱད། གསེར་གྱི་རི་བདུན་རོལ་པའི་མཚོ་བདུན། འཇིག་རྟེན་གྱི་ཁམས་དེ་སྦེ་ཆགས་ནུག། དེ་ཚུ་ད་ལྟོ་ང་བཅས་ར་གཞན་དང་ཕྱད་པ་ཅིན་གནམ་མེད་ས་མེད་ས་ཁྲ་ཀོ་ཁྲ་རྟག་པ་བརྟན་པ་བཟུམ་ཅིག་ཡོད་དེ་གི་འབད་ས་ཅི་རུང་ཐ་མ་བསྐལ་པ་འཇིག་པའི་སྐབས་སུ་དེ་ཚུ་གཅིག་ཀྱང་མ་ལྷག་མ་མེད་པར་འཇིག་འགྱོ་འོང་། བསྐལ་པ་འཇིག་ཟེར་བའི་སྐབས་སུ་བསྐལ་པ་ཆགས་གནས་འཇིག་སྟོང་རེ་རེ་བཞིན་དུ་བཤད་དགོཔ་མིན་འདུག། ད་ལྟོ་ང་བཅས་ར་འཇིག་རྟེན་ཕལ་པ་ལ་ལུ་ཅིག་གིས་ཉིམ་ཨ་ཙི་ཚ་བའི་སྐབས་སུ་ད་བསྐལ་པ་འཇིག་པའི་གི་མེ་ཐོན་དོ་ཉིམ་སྤུན་དགུ་གཤགས་དོ་ཟེརཝ་ད་དེ་ཚུ་རྩ་ལས་ར་མེན། ད་ལྟོ་ང་བཅས་སངས་རྒྱས་002ལས་ད་ལྟོ་གསུམ་སངས་རྒྱས་བཞི་པ་གི་བསྟན་པ་སྦེ་འདུག། སངས་རྒྱས་002འདི་རྫོགས་ར་རྫོགས་ཏེ་གི་བསྟན་པའི་གནས་ཚད་རྫོགས་དགོ། བསྟན་པའི་གནས་ཚད་རྫོགས་བཞིན་དུ་ན་འཇིག་པའི་བསྐལ་པ་འདི་འགོ་བཙུགས་པའི་སྐབས་སུ་སེམས་ཅན་གཅིག་ཀྱང་མ་ལུས་པར་ཡར་ཚེ་འཕོས་ཏེ་གི་འོད་གསལ་ལྷ་ཡི་གནས་རིས་ལས་ཡར་ཚེ་འཕོས། འཇིག་རྟེན་ཁམས་ནང་བཅུད་ཀྱི་སེམས་ཅན་གྱིས་སྟོང་ར་སྟོང་དགོ། སྟོང་སྟེ་གི་ཏེ་སྟོང་པ་ཐལ་འབད་ཞིནམ་ད་དེ་ལས་ཨ་ནཱ་ལས་ཉིམ་གཅིག་འབད་མི་འདི་ཡུན་རིངམོ་སྦེ་ཤར་བའི་སྐབས་སུ་འདི་གི་དྲོད་འདི་གིས་ད་ལྟོ་རྩི་ཤིང་ནགས་ཚལ་ད་ཨ་ནི་སྦེ་ཡོད་མི་ཚུ་ག་ར་སྐམ་སྟེ་ཚིག་ད་བསྲེགས་ཏེ་གི་འགྱོ་འོང་། ཏེ་ཉིམ་གཉིས་ཤར་འོང་། ཏེ་ཉི་མ་གཉིས་ཤར་བའི་སྐབས་སུ་ཆུ་ཀླུང་དང་ལྟེང་ཀ་ཟེར་གཙང་ཆུ་ཆུང་ཀུ་དང་ཨ་ནི་མི་གི་མཚོ་རྫིང་བུ་ཆུ་ཡོད་ཚད་ཅིག་གུ་སྐམ་སྟེ་གི་འགྱོ་འོང་། དེ་ལས་ཉི་མ་གསུམ་ཤར་བའི་སྐབས་སུ་ ཆུ་སྦོམ་སྦེ་གཙང་ཆུ་ད་ཆུ་གངྒཱ་སིནྡྷུ་པག་ཆུ་འདི་བཟུམ་སྦེ་མི་སོགས་ལས་ཐིགས་པ་གཅིག་ཡང་མ་ལུས་པར་སྐམ་སྟེ་འགྱོ་འོང་། ཏེ་ཉི་མ་བཞི་ཤར་བའི་སྐབས་སུ་བྱང་ཆུབ་ཀྱི་མཚོ་ཆེན་པོ་མ་དྲོས་པ་འདི་ཐིགས་པ་གཅིག་ཡང་མེད་པར་སྐམ་སྟེ་གི་ཡར་འགྱོ་འོང་། ཉི་མ་ལྔ་ཤར་བའི་སྐབས་སུ་མཐའ་ཡི་རྒྱ་མཚོ་ཆེན་པོ་དཔག་ཚད་80000་འབད་མི་འདི་དཔག་ཚད་100་སྐམ། 200་སྐམ། དེ་ལས་700་རིམ་པ་བཞིན་དུ་སྟོང་། དེ་ལས་ཨ་ནཱ་ལས་མར་80000་བར་དུ་སྐམ་སྟེ་གི་མཐའ་ཡི་རྒྱ་མཚོ་ཆེན་པོ་འདི་ཡང་ད་ལྟ་ན་བ་ལང་གི་རྨིག་པའི་རྗེས་ནང་གི་ཆུ་བཟུམ་ཅིག་ཡང་མེད་པར་ཐིགས་པ་ཅིག་ཡང་མེད་པར་སྐམ་སྟེ་གི་འགྱོ་འོང་། དེ་ཡུན་རིང་པོ་སྦེ་འགྱོ། ཉི་མ་དྲུག་ཤར་བའི་སྐབས་ལུ་ད་ས་ཆེན་པོ་གངས་རི་དང་བཅས་པ་ཐམས་ཅད་ཡང་བསྲེགས་ཏེ་གི་དེ་ལས་ཚིག་སྟེ་གི་ཡར་འགྱོ་འོང་། དེའི་ཤུལ་ཤུལ་ཉི་མ་བདུན་ཤར་བའི་སྐབས་ལུ་ལས་མར་དབང་ཆེན་གསེར་གྱི་ས་གཞི་དང་དེ་ལས་རི་ཡི་རྒྱལ་པོ་རི་རབ་འདི་ཚུ་ག་ར་ཚིག་སྟེ་གི་ཏེ་སྟོང་གསུམ་གྱི་སྟོང་ཆེན་པོ་ཐམས་ཅད་མེ་ལྕེ་གཅིག་ཏུ་གྱུར་ཏེ་ཏེ་མེ་འདི་ཁ་མར་ད་མེ་ལྕེ་ཐུར་དུ་བསྟན་པའི་སྐབས་སུ་མར་དམྱལ་བའི་གི་འཇིག་རྟེན་མན་ཆད་དེ་ལས་ཏེ་ཚིག། མེ་ཡར་ཁ་ལྟ་འགྱོ་བའི་སྐབས་སུ་དེ་ལས་ཡར་བསམ་གཏན་དང་པོ་མན་ཆད་འཇིག། ཏེ་འདི་ནང་ལུ་ཡར་འོད་གསལ་གྱི་ལྷ་ཚེ་རིང་པོ་ལྷ་གཞོན་ནུ་ལྷ་གཞོན་ཆུང་ཆ་ཁྱབ་འདྲོག་པའི་སྐབས་སུ་ལྷ་རྒན་རྒན་ཚུ་གིས་མ་འདྲོག་ཤིག། ཧེ་མ་ང་བཅས་ཆུང་ཀུ་གང་ཡང་མེ་འདི་ཨ་ནེ་སྦེ་འབར་ཏེ་གི་ལོག་སྟེ་སངས་སངསཔ་ཨིན་ཟེར། ཡར་གྱི་འོད་གསལ་གྱི་ལྷ་འདི་ཚུ་གི་ཚེ་རིང་ཐུང་འདི་ཨ་ནེམ་ཅིག་ཡོདཔ་ཨིན། ད་ཨ་ནི་མེ་འདི་གིས་ཚིག་སྟེ་གི་ནི་ཐལ་བ་ཙམ་ཅིག་ཡང་མ་ལུས་པར་ཏེ་སྟོང་པར་ཐོན་པའི་གི་གོ་སྐབས་ཡོད་ཟེར། དེ་ལྟ་བུ་ལུ་འགྱུར་འོང་ཟེར། འདི་བཟུམ་སྦེ་བསྐལ་པ་ད་རུང་ར་ཆགས། ད་རུང་ར་མེ་གིས་འཇིག། མེ་གིས་ཚར་བདུན་འཇིག་ཚར་བའི་གི་རྗེས་ལུ་སྤྲིན་ཆུ་ཡི་སྙིང་པོ་ཅན་ཟེར་ཡར་བསམ་གཏན་གཉིས་པ་གི་གནས་ཁ་ལས་དེ་ལས་ཨ་ནཱ་ལས་མར་ཏེ་ཆར་པ་གི་རྒྱུན་གཉའ་ཤིང་ཙམ་ཤོལ་ཟླ་ཙམ་ཆརཔ་རྐྱབ་པའི་སྐབས་སུ་ཆར་པ་འདི་གིས་ཞིག་སྟེ་འཇིག་རྟེན་གྱི་ཁམས་ཐམས་ཅད་ལན་ཚྭ་ཚྭ་ཆུ་ནང་ལུ་ཐིམ་དོ་བཟུམ་སྦེ་འཇིག་འགྱོ་ནི་ཨིན། མེ་བདུན་གྱི་མཚམས་ལུ་ཆུ་རེ་དེ་ལྟ་བུ་ཆུ་ཡིས་ལན་བདུན་འཇིག་པའི་རྗེས་སུ་ཏེ་བསམ་གཏན་གསུམ་འོག་གཞི་མར་རླུང་གི་དཀྱིལ་འཁོར་ལས་ཡར་རླུང་གྱེན་དུ་ལངས་ཏེ་གི་རླུང་གིས་ང་བཅས་ར་གི་ཐལ་བ་གཏོར་དོ་བཟུམ་སྦེ་ཐལ་བ་ཙམ་ཅིག་མ་ལུས་པར་གཏོར། ཏེ་མེ་བདུན་ཆུ་གཅིག་རླུང་ལ་སོགས་པ་གིས་ད་འཇིག་རྟེན་གྱི་ཁམས་སྣོད་ཀྱི་འཇིག་རྟེན་ས་ཁྲ་ཀོ་ཁྲ་འདི་ཡང་ཐལ་བར་བརླག་སྟེ་གི་ནམ་མཁའ་སྟོང་པ་གཅིག་ལུ་གྱུར་བའི་གི་དུས་ཨ་ནེ་སྦེ་ཡོད་ཟེར། འདི་འབད་ནི་འདི་གིས་མི་རྟག་པ་ཨིན། འདི་ཚུ་ཡང་མི་རྟག་པ་ཨིནམ་འདྲཝ་ཅིག་འབད་ས་ཅིན་ནང་ན་གི་ང་བཅས་ར་གི་སེམས་ཅན་ཤ་ཁྲག་ཕུང་པོ་ལུ་འདི་ཏེ་རྟག་པ་དང་བརྟན་པ་ག་ཅི་ཡོད། སྙིང་པོ་ག་ནི་ཡང་མེད་པར་སྒོམ་དགོ། འདི་བཟུམ་སྦེ་ནང་བཅུད་ཀྱི་སེམས་ཅན་གྱི་དབང་དུ་བཏང་སྟེ་གི་འབད་བ་ཅིན་ནང་བཅུད་ཀྱི་སེམས་ཅན་འགྲོ་བ་རིགས་དྲུག་གི་གནས་ནང་ལུ་ད་ད་ཅི་གོང་ལས་བཤད་དོ་བཟུམ་སྦེ་ཕྱི་སྣོད་ཀྱི་འཇིག་རྟེན་མ་འཇིག་པའི་ཧེ་མ་ལུ་ནང་བཅུད་ཀྱི་སེམས་ཅན་འདི་ཏེ་ག་ར་སྟོངམ་ཐོན་འགྱོ་དགོ། དེ་ར་མ་ཚད་ད་འཇིག་རྟེན་ནང་སྐྱེ་དགུའི་བདག་པོ་ལྷ་ཚངས་པ་དང་ཁྱབ་འཇུག་དང་དབང་ཕྱུག་ལ་སོགས་པ་ལུས་དཔག་ཚད་ཙམ་དང་ལྡན་པ་ཏེ་རང་གི་ལུས་ལུ་འོད་ཟེར་ཡོད་པ་རྫུ་འཕྲུལ་ཡོད་པ་སྟོབས་ཤུགས་བསམ་གྱིས་མི་ཁྱབ་པ་ཡོད་ས་ཅི་རུང་འདི་ཚུ་ཡང་རིམ་པ་བཞིན་དུ་འཇིག་སྟེ་གི་འགྱོ་དགོ། དེ་ག་ཏེ་ལུ་ཡང་སྔོན་ཐོག་མ་མེད་པ་ལས་ཡོད་མི་ཅིག་ད་ལྟོ་ཡང་ཡོད་ཟེར་མི་ཅིག་ག་ཡང་སྟོན་ནི་མེད། ཏེ་ཐམས་ཅད་མི་རྟག་པའི་རང་བཞིན་ཨིན་ཟེར། སངས་རྒྱས་བཅོམ་ལྡན་འདས་མཚན་དང་དཔེ་བྱད་ཀྱིས་བརྒྱན་པ་རྡོ་རྗེའི་སྐུ་བྱོན་མི་དང་དེ་ལྟ་བུ་དགྲ་བཅོམ་པ་དེ་ལས་གྲུབ་ཐོབ་པ་ནམ་མཁའ་ལུ་འཕུར། ཏེ་ཆུ་ལ་མི་བྱིང་བ། དུག་གིས་མི་ཚུགས་པ། མེས་མི་ཚིག་པ། གྲུབ་པ་ཐོབ་མི་གི་འབྱུང་བཞི་ལུ་རང་དབང་བརྙེས་པའི་སྐྱེས་བུ་དམ་པ་བསམ་གྱིས་མི་ཁྱབ་པ། སྔར་རྒྱ་གར་གྱི་ཡུལ་དུ་བྱོན་མི། རྒྱ་ནག་གི་ཡུལ་དུ་བྱོན་མི། ང་བཅས་ར་གི་ཏེ་འབྲུག་ལུང་པ་ནང་ལུ་བྱོན་མི། སྐྱེས་ཆེན་དམ་པ་གྲུབ་བརྙེས་བསམ་གྱིས་མི་ཁྱབ་པ་འདི་ཚུ་ཡང་ད་ལྟོ་མིང་ཙམ་ཅིག་ཧེ་མ་ཨ་ནེ་སྦེ་བྱོན་ཡི། ཨ་ནེ་ཨ་ནེ་སྦེ་བྱོན་ཡི་ཟེར་ལོ་རྒྱུས་སླབ་པ་ཙམ་ཅིག་མ་གཏོགས་དེ་ལས་གཅིག་ཀྱང་ད་ལྟོ་ཏེ་འདི་ཨིན་ཟེར་མཇལ་ནི་མེད། ད་འདི་ཚུ་ཡང་ག་ར་མི་རྟག་པ་ཨིན། བསོད་ནམས་ཅན་བཙན་པོ་ཕྱུག་པོ་ཏེ་ཐ་ན་རྒྱལཔོ་ཏེ་རྒྱལ་པོ་མྱ་ངན་མེད་ལྟ་བུ་འཛམ་བུའི་གླིང་ལུ་མཆོད་རྟེན་བྱེ་བ་ཐམ་པ་བཞེངས། དེ་ནང་རྡོ་རིང་མང་པོ་བཙུགས། གྲགས་པ་ཆེ་བའི་གི་ཏེ་རྒྱལ་པོ་དང་ཏེ་ཐང་ཧྥུ་ལ་སོགས་པ་རྒྱ་ནག་གི་རྒྱལ་པོ་དང་དེ་ལས་སིནྡྷུ་རཱ་ཛ་ལ་སོགས་པ་ང་བཅས་ར་ལྷོ་ལྗོངས་ཀྱི་རྒྱལ་པོ་དང་དེ་ལས་གཉའ་ཁྲི་བཙན་པོ་སྲོང་བཙན་སྒམ་པོ་ཁྲི་སྲོང་ལྡེ་བཙན་ལ་སོགས་པ་ཏེ་བོད་ཀྱི་རྒྱལ་པོ་ཏེ་རྒྱ་དཀར་ནག་དབང་དུ་བསྡུ་ཚུགས་མི་དེ་ལྟ་བུ་གི་རྒྱལ་པོ་ཆེན་པོ་རྣམས་ཀྱང་དེ་སྦེ་ཡོད་ཟེར་བ་ཙམ་ཅིག་མ་གཏོགས་ད་ལྟོ་མངོན་སུམ་དུ་ཏེ་མིག་གིས་མཐོང་ས་མེདཔ་ཨིན། ཏེ་འབྲུག་ལུང་པ་བཟུམ་ཅིག་མཚོན་ས་ཅི་རུང་བུམ་ཐང་ལྕགས་མཁར་གྱི་རྒྱལ་པོ་སིནྡྷུ་རཱ་ཛ་གུ་རུ་རིན་པོ་ཆེ་དངོས་སུ་གདན་འདྲེན་ཞུ། ཁོ་གི་ཕོ་བྲང་འདི་ཏེ་ལྕགས་ཀྱིས་བཞེངས་བཞེངསམ་ཨིན་མས། དེ་ནང་ལུ་གུ་རུ་རིན་པོ་ཆེ་གསུངས་འདུག། ད་ལྟོ་ཁྱོད་ལུ་དེ་སྦེ་སླབ་ས་ཅི་རུང་མ་འོངས་པ་ལུ་དེ་སྦེ་ཡོད་ཟེར་བའི་གི་མིང་ཙམ་ཅིག་མ་གཏོགས་ཤུལ་ཅིག་ཡང་མི་ལུས་ཟེར། ཨིན་ཡང་ད་ལྟོ་ལྕགས་ཀྱི་ཕོ་བྲང་འབད་རུང་དེ་ལས་ལྕགས་ཕུད་དུ་ཅིག་ཡང་མིག་གིས་མཐོང་ས་མེད། དེ་ཚུ་ཡང་ག་ར་མི་རྟག་པའི་རང་བཞིན་ལུ་བརྟེན་ཏེ་གི་ཡོད་བྱུང་བྱུངམ་ཨིན་པས། ནམ་ཟླ་དུས་ཚོད་ལུ་ཆ་བཞག་སྟེ་གི་འབད་ས་ཅི་རུང་ལོ་གཅིག་གི་ནང་ན་ལུ་དུས་ཚོད་དཔྱིད་ཀའི་དུས། དབྱར་གྱི་དུས། སྟོན་ཀའི་དུས། དགུན་གྱི་དུས་ཟེར་དུས་ཚོད་འདི་བཞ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 ི་སྦེ་འགྱུར་འགྱོཝ་ཨིན། དཔྱིད་ཀའི་དུས་སུ་ལུ་རྩྭ་དང་མྱུ་གུ་མེ་ཏོག་ལ་སོགས་པ་ག་ར་མར་ལས་ཡར་ལྕུག་གུ་རྒྱས་ཏེ་ཉམས་དགའ་ཏོག་ཏོ། དབྱར་གྱི་དུས་སུ་ལུ་ག་ར་ཧོབ་སྦེ་སྦེ་ཐལ། སྟོན་ཀའི་དུས་སུ་ལུ་ཏེ་འདི་ཚུ་རིམ་པ་བཞིན་དུ་སིལ་བཏགས། ཏེ་འདི་ཚུ་འབྲས་བུ་སྨིན། ཏེ་ག་ར་འདི་ཚུ་ཐལ་ཆ་ལུ་འགྱུར། དགུན་གྱི་དུས་སུ་ལུ་ཏེ་ག་ར་དེ་ལས་ཏེ་རང་རོང་ཐལ་བུ་རི་རི་ཏེ་སྐད་ཅིག་ཡུད་ཙམ་ཅིག་ཡང་མི་བརྟན་པར་ཏེ་ཨ་ནི་སྦེ་ཏེ་འགྱུར་ཏེ་འགྱོཝ་ཨིན། ང་བཅས་ར་གི་ད་མི་སྔོན་གྱི་དུས་སུ་འབྱོར་པ་ཆེ་དྲགས་དབང་ཐང་ཆེ་དྲགས་གནམ་མེད་ས་མེད་ཕྱུགཔོ་ཨིན་ལོ་ཟེར་མི་ཚུ་ད་ལོ་བཟུམ་ཅིག་ཤུལ་མ་འདི་ནང་ལུ་ག་ར་སྤྲང་པོ་ཐལ་ཐལཝ། ན་ཧིང་གཞེས་ཧིང་བཟུམ་ཅིག་ཁར་ལུ་དབང་ཆེན་པོ་གཞན་ལུ་ཁྲིམས་བཏང་ཁྲིམས་ཁུངས་གཞན་ལུ་སྟོན་པའི་གི་དཔོན་པོ་ཏེ་རྡོ་རྗེ་བཟུམ་ཅིག་ལས་ཏེ་བཙོན་ཁང་ནང་ལུ་སྡོད་མི། ཧེ་མ་ལུ་ཏེ་སྤྲང་པོ་ད་ད་རེས་བཟུམ་ཅིག་ཁར་ལུ་ཏེ་ཕྱུགཔོ་ཐལ་མི་ཨ་ནི་ཚུ་ཡང་ང་བཅས་ར་གི་ཏེ་མིག་གིས་མཐོང་ས་ལུ་མངོན་སུམ་དུ་ཡོདཔ་ཨིན། ཧེ་མ་ཏེ་ཕྱུགཔོ་འདི་དང་འདི་ཡོད་ལོ། འདི་ཁར་ལུ་དེ་སྦེ་ཡོད་ལོ་ཟེར་བའི་གི་ཤུལ་ད་ལྟོ་ང་བཅས་ར་གིས་བྱང་ཁོག་ཙམ་ཅིག་སྦེ་མཐོང་སྡོད་མི་བསམ་གྱིས་མི་ཁྱབ་པ་ཅིག་ཡོདཔ་ཨིན། ཏེ་འདི་ཚུ་ག་ཅི་ལུ་བལྟ་ས་ཅི་རུང་དེ་ལས་མི་རྟག་པ་གི་རང་བཞིན་ཨིན་ཟེར། ལྷག་པར་དུ་ང་བཅས་ར་གི་མི་ཚེ་འདི་སྐྱེ་བ་ཨིན་པ་ལས་བརྟེན་ཏེ་གི་སྐྱེ་བའི་ཚེ་ལས་ར་ད་འཆི་བ་ཟེར་མི་འདི་གིས་དབང་ཚརཝ་ཨིན། སྐྱེས་པའི་ཐ་མ་ནི་འཆི་ཟེར། བསགས་པའི་ཐ་མ་ནི་ཟད། མ་བསགས་མ་ཤེས། བསགས་པ་ཅིན་བསགས་པའི་ཐ་མ་ལུ་ཟད་ནི་འདི་ངེས་པར་དུ་འོང་ར་འོང་། འདུས་པའི་ཐ་མ་ནི་བྲལ། མ་འདུས་པ་ཅིག་ཨིན། གཅིག་ཏུ་འདུས་པ་ཅིན་དེའི་ཐ་མ་བྲལ་ནི་ཅིག་འོང་ར་འོང་། བརྩིགས་པའི་ཐ་མ་འགྱེལ་ཟེར། ཡང་མ་བརྩིགས་པ་ཅིན་བརྩིགས་པ་ཅིན་བརྩིགས་པའི་ཐ་མ་ལུ་འགྱེལ་ནི་ཅིག་འོང་། ལྷག་པར་དུ་ང་བཅས་ར་གི་མིའི་ཚེ་འདི་དཔྱེ་བཞག་འགྱོ་ཅི་འབད་ས་ཅིན་གསོད་སར་ཁྲིད་པའི་དུད་འགྲོ་བཟུམ་སྦེ་ཨིན་ཟེར། ད་ལྟོ་ནོར་ཅིག་ཐགཔ་བཏགས་ཏེ་གིས་དེ་བསད་ནི་སྦེ་དེ་བསད་ས་འདི་ནང་ལུ་འཁྱིད་འགྱོ་འགྱོ་ཅི་འབད་ས་ཅིན་ད་ཁོ་བསད་ས་འདི་ནང་ལས་ཕར་གོམ་ཐེངས་100ཅིག་གི་ས་ཁར་ལུ་འཁྱིད་པ་ཅིན་ཁོ་གིས་གོམ་ཐེངས་10སྤོ་བ་ཅིན་ད་ཁོ་བསད་ས་ལུ་ལྷོད་ནི་ལུ་གོམ་ཐེངས་90མ་གཏོགས་མེད། གོམ་ཐེངས་50སྤོ་བ་ཅིན་ཁོ་བསད་ས་ལུ་ལྷོད་ནི་གི་གོམ་ཐེངས་50མ་གཏོགས་མེད། ད་འདི་ནང་ལས་ཏེ་གོམ་ཐེངས་90སྤོ་ཚར་བ་ཅིན་ཁོ་བསད་ས་ལུ་ལྷོད་ནི་གི་ཏེ་གོམ་ཐེངས་10མ་གཏོགས་མེད། གོམ་ཐེངས་95སྤོ་ཚར་བ་ཅིན་ཏེ་གོམ་ཐེངས་5ལས་ཡར་གྱི་མེད། དཔེ་འདི་དང་འདྲཝ་སྦེ་ད་ལྟོ་ང་བཅས་ར་ལོ་100ཐུབ་པ་ཅིན་ཏེ་ནཱ་ལས་ཡར་རིམ་པ་བཞིན་དུ་ལོ་འདི་ཟད་དེ་ཟད་དེ་ཟད་དེ་འགྱོཝ་ད་ད་ལོ་80 90སྦེ་ལང་པའི་སྒོ་ལས་ཏེ་ཕར་གོམ་ཐེངས་གཅིག་གུ་ལྷོད་དོ་བཟུམ་སྦེ་ཨིན། འདི་ཡང་ཚེ་ལུ་ངེས་པ་མེད། ད་ལྟོ་100ཟེར་སླབ་མས། 100ཐུབ་མི་80ཐུབ་མི་40ཐུབ་མི། ང་བཅས་ར་གི་མི་ཚེ་ལུ་ངེས་པ་མེད་ནི། དེ་ལས་ལ་ལུ་ཅིག་ད་ལྟོ་མ་ཡི་མངལ་ལས་སྐྱེ་བའི་སྐབས་སུ་ལུ་ཏེ་ཤི་སྟེ་གིས་ཐོན་འོང་། ལ་ལུ་སྐྱེ་ཚརཝ་ད་ཤི་འོང་། ལ་ལུ་གོ་བདེ་འགྱོ་བའི་སྐབས་ལུ་ཤི་འོང་། ལ་ལུ་ལང་ཚོ་དར་ལ་བབས་པའི་སྐབས་ལུ་ཤི་འོང་། ལ་ལུ་ཅིག་ན་ཚོད་ཡར་ཡོལ་ཏེ་གིས་ཤི་འོང་། ད་ཨ་ནི་འབད་ནི་འདི་གིས་ཏེ་ང་བཅས་ཀྱི་ཚེ་ལུ་རྟག་པ་བརྟན་པ་རྩ་ལས་མེད་ཟེར། སང་ཙམ་འཆི་ཡང་སུས་ཤེས་ཀྱི། དེ་རིང་ཉིད་དུ་བསྟུན་ཏེ་བྱ། འཆི་བདག་སྡེ་ཆེན་དེ་དག་ནི། ཁྱེད་ཅག་ཤེས་པ་མ་ཡིན་ནོ་ཟེར། སང་དང་འཇིག་རྟེན་ཕྱི་མ་ནི། མངོན་མཐོ་གང་འོང་གཏོལ་མེད་པས། སང་གི་ཚེ་ལ་མ་འབད་པར། ཕྱི་མའི་དོན་ལ་འབད་པར་རིགས། ད་ལྟོ་ང་བཅས་ར་གི་སྣང་བ་ལུ་ནངས་པར་ཟེར་མི་འདི་ད་ལྟོ་འཕྲལ་མྱུར་དུ་འོང་མི་ཅིག། མི་ཚེ་འཆི་བ་ཟེར་མི་འདི་གནམ་མེད་ས་མེད་ཐག་རིང་ས་ཅིག་ཁར་ལུ་ཡོདཔ་བཟུམ་སྦེ་མཐོང་སྡོདཔ་ཨིན་ཟེར། ཨིན་དེ་འབད་ས་ཅིག་རུང་ནངས་པར་ཟེར་མི་དང་འཇིག་རྟེན་ཕྱི་མ་ཟེར་མི་འདི་ཧེ་མ་ག་འོང་ནི་ཨིན་ན་འདི་རྩ་ལས་ར་མ་ཤེསཔ་ཨིན་པས། ཁྱོད་ནངས་པར་དྲོ་པ་ཚུན་ཚོད་ཤི་ར་མི་ཤི་ག། ཏན་ཏན་ར་མི་ཤི་ག། ཐེ་རི་བ་རི་ཨིན་ན། འདི་མ་ཤི་བའི་གི་གདེང་ཅིག་ཡོད་ག་ཟེར་བ་ཅིན་ང་བཅས་ག་ར་ལུ་ཡང་ང་ནངས་པར་དྲོ་པ་ཚུན་ཚོད་རྩ་ལས་ར་མི་ཤི། ང་མ་ཤི་བར་སྡོད་པའི་གི་གདེང་ཡོད་ཟེར་མི་འདི་སླབ་མ་ཚུགསཔ་ཨིན་མས། ད་མངོན་ཤེས་དང་ལྡན་པ་ཅིག་གིས་མ་གཏོགས་ཏེ་ང་བཅས་ར་གིས་སླབ་མི་ཚུགས། ད་རིས་ཕྱི་རུ་བཟུམ་ཅིག་གཉིད་ལོག་ས་ལས་འཕྲོ་བཅད་དེ་གིས་ཤི་སོཔ་འདྲཝ་ཅིག་འབད་ས་ཅིན་ད་ཁོ་ལུ་ནངས་པར་ཟེར་མི་འདི་མེད། འཇིག་རྟེན་ཕྱི་མ་ཟེར་མི་འདི་ལྷོད་ཚརཝ་ཨིན། འཇིག་རྟེན་ཕྱི་མ་ཟེར་མི་འདི་ལྷོད་ཚར་ནི་འདི་གིས་དེ་ལས་ཁོ་ནངས་པར་གནངས་ཚེ་གི་དོན་ལས་གྲ་སྒྲིག་རྐྱབ་ཅ་ལག་སྒྲིག་བཞག་མི་འདི་ཁོ་ལུ་ཕན་ག་ནི་ཡང་མ་ཐོགས། ནངས་པར་གནངས་ཚེ་གི་དོན་ལས་རྒྱགས་ཀྱི་ཅ་ལག་སྒྲིག་བཞག་རུང་ཡང་ཟ་བའི་གི་རང་དབང་མེད། ཏི་རུ་བསགས་བཞག་ས་ཅིག་རུང་ཡང་འབག་འགྱོ་བའི་རང་དབང་མེད། ད་མི་ཆ་རོགས་འཚོལ་བཞག་ཡོད་ས་ཅིག་རུང་ཡང་ཁོ་གིས་སྡུག་བསྔལ་བགོ་བཤའ་རྐྱབ་འཁྱིད་འགྱོ་བའི་གི་རང་དབང་མེད། ཁོ་གིས་ཚེ་ཕྱི་མ་གི་དོན་ལུ་ཕན་པའི་དོན་དུ་ཨོཾ་མ་ཎི་པདྨེ་ཧཱུྃ་ཟེར་མི་ཅིག་སླབ་བཞག་ས་ཅིག་རུང་ཡང་འདྲ། ཚེ་ཕྱི་མའི་དོན་ལུ་དམིགས་ཏེ་མ་སྤྲང་པོ་ལུ་སྦྱིན་པ་སྣ་གཅིག་བཏང་བཞག་རུང་ཡང་འདྲ། ད་རང་གིས་དགེ་བ་སྣ་གཅིག་སྒྲུབ་རུང་ཡང་འདྲ། ཨ་ནི་ཁོ་དང་གཅིག་ཁར་ལུ་འབག་འགྱོ་ནི་ཡོདཔ་ཨིན། ཨ་ནི་འབད་ནི་འདི་གིས་ནངས་པར་གྱི་དོན་ལུ་གྲ་སྒྲིག་མ་རྐྱབ་པར་འཇིག་རྟེན་ཕྱི་མའི་དོན་ལུ་གྲ་སྒྲིག་རྐྱབ་ཟེར།